བཏབ་ནི་དང་ཤིང་དང་མེ་ཏོག་བཙུགས་ནི་ཨ་ལུ་ས་ཁྱབ་ཕྱི་ཁར་བཏོན་ནི་དང་ཚོད་བསྟེན་འབད་ནི་ཚུ་མི་བཏུབ་པས། ཏེ་གཟའ་ཟླ་བའི་གི་དུས་ཚོད་དགའ་ཤོས་འདི་འབད་བ་ཅིན་དྲོ་པ་ཆུ་ཚོད་10ལས་12ཚུན་ཚོད་ལུ་དང་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ལྷོ་ནུབ་ལུ་ཨིན་པས། བུམ་པ་གང་ཡོད་ཀྱི་ཕྱོགས་འདི་འབད་བ་ཅིན་ལྷོ་དང་ཡར་འཕེལ་ནུབ་ལས་ཨིན་པས། ཉིནམ་གསུམ་གྱི་གཟའ་སྐར་གྱི་ནང་ལས་མཇུག་ར་བཞི་ཚེས་ཤིང་འབྲུག་ཟླཝ་དྲུག་པའི་24། སྤྱི་ལོ་2024སྤྱི་ཟླ་བདུན་པའི་སྤྱི་ཚེས་29། གཟའ་མིག་དམར་སྐར་མ་དགྲ་ཉེ། ཉིནམ་ལྕགས་ལུག་རྟེན་འབྲེལ་དགའ་བཞི་འཕྲོད་སྦྱོར་མེ་ཉི་འཕྲད་པ་ཨིན་པས། བཞི་ཚེས་གཟའ་མིག་དམར་ལུ་འབད་བ་ཅིན་ཏེ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་བང་མཛོད་བཙུགས་ནི་གོང་མའི་ཞབས་སར་བཅར་ནི་དང་ལེགས་པའི་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་དང་ཤིང་དང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཡང་ཏེ་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། ཏེ་གཟའ་མིག་དམར་གྱི་དུས་ཚོད་དགའ་ཤོས་འདི་འབད་བ་ཅིན་དྲོ་པ་ཆུ་ཚོད་7ལས་9ཚུན་ཚོད་དང་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ནུབ་ལུ་ཨིན་པས། བུམ་པ་གང་ཡོད་ཀྱི་ཕྱོགས་འདི་ལྷོ་དང་ཡར་འཕེལ་ནུབ་ལས་ཨིན་པས།